བོད་གངས་ཅན་གྱི་ལྗོངས་ལུ་སྟོད་མངའ་རིས་སྐོར་གསུམ། སྨད་མདོ་ཁམས་སྒང་དྲུག། བར་རི་གཙང་རུ་བཞི་ལུ། བྱང་བོད་ཁམས་ཟེར་སའི་ཡུལ་འདི་ནང་ཡབ་ཀུན་བཟང་བདེ་ཆེན་དང་ཡུམ་མྱང་ཚ་ས་ལུ་ཟེར་མི་ཅིག་བཞུགས་ནུག། ཁོང་གཉིས་ཨ་རྟག་ར་ཚེ་འདི་ནང་གི་འབྲལ་མི་ཐོས་པ་མི་ནུབ་མེད་པར་གནང་སྟེ་བཞུགསཔ་ལས་འབྲལ་མ་འབུམ་ཕྲག་ལྷག་ཙམ་སོང་བའི་སྐབས་དེ་ཐུགས་དམ་ནི་བ་ལུ་བརྟེན་ས་ཕོ་རྟ་ཡི་ལོ་སྤྲེལ་གྱི་ཟླཝ་ཡར་ངོ་མཁའ་འགྲོ་མ་ཚོགས་འདུ་བའི་དུས་བཟང་ཚེས་10 རེས་གཟའ་ཕུར་བུ་འགྲུབ་སྦྱོར་གྱི་ཉི་མ་ལུ་སྲསམོ་ཅིག་འཁྲུངས་ནུག། མཚན་ནི་སྣང་ས་ཨེ་འབུམ་ཟེར་མགྲིན་བཅུ་གི་ཐོག་ལས་མཚན་འདི་སྦེ་གསོལ་གནང་ནུག། དེ་ལས་བུམོ་སྣང་ས་ཨེ་འབུམ་དགུང་ལོ་ཆུང་ཀུའི་སྒང་ལས་གཟུགས་བྱད་ངོ་རིས་ལེགས་པའི་གཏམ་སྙན་གྲགས་བོད་དབུས་གཙང་དང་ལུང་ཕྱོགས་ག་ཏེ་ཡང་ཁྱབ་སོངམ་ལས་བརྟེན་སྣང་ས་ལྷག་མི་ལེ་ཤ་བྱུང་ནུག། ཨིན་རུང་བུམོ་སྣང་ས་མོ་ར་དམ་པའི་ཆོས་འབད་ནི་མནོ་བསམ་མ་གཏོགས་འཇིག་རྟེན་སྐྱོང་ནི་དད་པ་རྩ་ལས་ར་མེད་པའི་ཁར། རྒྱལ་སྲིད་རིགས་རྣམས་མཚོ་ཆེན་ལུ་དཔོན་སྒྲ་ཆེན་པ་ཟེར་མི་འདི་གནམ་མེད་ས་མེད་སྐུ་དབང་ཆེ་དྲགས་བཞུགས་མི་འདི་ལུ་གསང་ཡུམ་བསོད་ནམས་རྒྱལ་མོ་དང་སྲས་གྲགས་པ་བསམ་གྲུབ་དང་སྲསམོ་སྙེ་མོ་ནེ་ཙོ་ཟེར་སྲས་དང་སྲསམོ་གཉིས་འཁྲུངས་ཏེ་དུས་ཡུན་ལེ་ཤ་མ་སོང་བའི་བར་ན། ཡབ་ཀྱི་ཐུགས་བསམ་ལུ་སྲས་ལུ་ཕམ་བཟང་པོའི་བུམོ་བཞིན་བཟང་མ་འཇའ་རིསམོ་ཅིག་དགོ་པས་ཟེར་ཐུགས་བསམ་བཞེས་ཏེ་བཞུགས་པའི་དུས་ལུ་ཡུལ་གནས་རྙིང་ཟེར་ས་ཟུང་དྲུང་ལོ་འདི་ཡི་ལྟདམོ་དང་ཁྲོམ་དབང་བྱིན་རླབས་ཅན་ཞུ་བ་མི་རྒས་འཁོགས་སྐྱ་ཀགཔ་མན་ཆད་དང་ན་ཚོད་གཞོནམ་སོ་ཀགཔ་ཡན་ཆད་ཕོ་མོ་ག་ར་འགྱོ་ནི་ལུགས་སྲོལ་ཡོདཔ་མས། དེ་ཁར་དཔོན་སྒྲ་ཆེན་པ་དང་ཁོ་ཡང་ཚུར་བྱོན་ནི་མ་ཚད་སྣང་ས་ཨེ་འབུམ་ཧེ་མ་ལྟདམོ་ལྟ་བ་དང་ཁྲོམ་དབང་ཞུ་བ་བྱོན་མ་མྱོངམ་ལས་ལྟདམོ་དང་ཁྲོམ་དབང་ཞུ་བ་ཕེབས་ཏེ་ལྟདམོ་གཟིགས་བཞུགས་པའི་བར་ན་དཔོན་སྒྲ་ཆེན་པ་གིས་སྣང་ས་ཨེ་འབུམ་ལུ་གཟིགས་ཏེ་ཐུགས་སེམས་རང་དབང་མེད་པར་ཤོར་ཏེ་དཔོན་སྒྲ་ཆེན་པ་ལས་ལྷག་པའི་དབང་ཚད་ཅན་གྱི་མི་གཞན་མེདཔ་ལས་ཕམ་གཉིས་བྱ་ཐབས་མེད་པར་ལོག་ཅི་ལོག་ཅི་ར་བཀའ་གནངམ་ལས་མནའམ་སྦེ་བཏང་ནི་ཞལ་གྱིས་བཞེས་ཏེ་ཞབས་ཁྲ་དང་གར་འཆམ་ལ་སོགས་པའི་བསུ་བའི་ཐོག་ལས་མནའ་མའི་གདོང་ལེན་གྱི་དགའ་སྟོན་སྦོམ་མཛད་ནུག། སྣང་ས་ཨེ་འབུམ་འདི་ལཱ་རྩ་འགེངས་ཏེ་འབད་བའི་ཁར་ག་ར་ལུ་བྱམས་བརྩེ་དང་ཆོས་སེམས་ཡོདཔ་ལས་ཁོ་གཡོག་ག་ར་གིས་བློ་གཏད་དང་དགའ་བ་སྦོམ་སྐྱེས་ཏེ་བང་མཛོད་ཀྱི་ལྡེ་མིག་ཚུ་ག་ར་མོ་ལུ་སྤྲོད་ནི་ཐུགས་བསམ་བཞེས་ནུག། ཨིན་རུང་ཨ་ནེ་སྙེ་མོ་ནེ་ཙོ་སེམས་ག་ནི་བ་རྩུབ་དྲགས་ཨིན་མི་འདི་ཨ་ཞེ་སྣང་ས་ལུ་ངལ་མ་རངས་པར་སྟབས་མ་བདེཝ་བཟོ་ནིའི་དོན་ལུ་བདེན་པ་རྩ་ལས་མེད་པའི་ཕུང་དཀྲོག་སྦེ། དེའི་སྒང་ཨ་ནེ་སྙེ་མོ་འདི་གནམ་མེད་ས་མེད་ཞེ་སྡང་ལངས་ཏེ་སྣང་ས་ལུ་ཁ་རྩུབ་དྲགས་ལེ་ཤ་ཅིག་སླབ་སྟེ་དུམ་བཟོ་འབད་མ་ཚད་ཨ་ཞེ་སྣང་སའི་དབུ་སྐྲ་འབལ་ཏེ་མོ་རའི་སྐྲ་ཨིནམ་བཟོ་སྟེ་དཔོན་གྲགས་པ་བསམ་གྲུབ་ལུ་ཕུང་བཀལཝ་ལས་དཔོན་གྱིས་ཡང་སྣང་སའི་དབུ་སྐྲ་གུ་བཟུང་སྟེ་ཕར་ཚུར་དྲིལ་ཏེ་དྲངས་པའི་སྐབས། ནེ་སྔོན་མོ་དང་སྤུན་ཟླ་བ་བསམ་གྲུབ་གཉིས་ཀྱིས་ཡང་ཕྱི་ཐག་ཐག་བརྡུངས་ཏེ་རྩིགཔ་སྒྲོ་གསུམ་བཅག་སྟེ། དེ་ཚེ་ནུབ་མོ་སྣང་ས་མོ་ར་གཟིམ་ཅུང་ནང་གཉིད་ལོག་ལངས་ཏེ་གཤགས་སོངམ་ལས། དེ་ལས་ཡབ་སྲས་གཉིས་བྱོན་པའི་སྒང་ལས་ག་དེ་སྦེ་དཀྲོག་རུང་བཞེངས་ནི་མེད་པར་གཤགས་སོངམ་ཨིནམ་མཁྱེནམ་ལས་བློ་འགྱོད་སྐྱེས་ཏེ་ཞུ་ནུག། དེ་བཟུམ་སྦེ་ར་ཨ་ཞེ་སྣང་སའི་སྐུ་ཕུང་འདི་ཤིང་གི་ཁྲི་གུ་བཀལ་རས་དཀརཔོ་ཅིག་གིས་དཀྲིས་ཏེ་སྣམ་བུ་དཀརཔོ་གིས་བསྡམས་ཞིནམ་ལས་ཤར་ཕྱོགས་ཁ་ཐུག་སྤང་རི་གླངམོ་ཆེ་ཧ་པ་དཔྱངས་བཞག་བཞགཔ་བཟུམ་ཅིག་གུ་བཀལ་ཏེ་སེམས་ཅན་ཚུ་གིས་གནོད་པ་མི་བཀལ་ནིའི་དོན་ལུ་ཕྱག་ཞུ་མི་ཚུ་གིས་བསྐོར་ཏེ་སྲུང་སྟེ་སྡོད་ནུག། ཨ་ཞེ་སྣང་སའི་རྣམ་ཤེས་འདི་མ་གི་སྦུག་ལས་སྤུ་བཏོན་བཏོནམ་བཟུམ་སྲིད་པ་བར་དོར་འཁྱམས་ཏེ་འགྱོཝ་ད་སྡིག་ཅན་གྱི་སེམས་ཅན་ཚུ་ངན་སོང་གསུམ་དང་དམྱལ་ཁམས་18ནང་ལུ་ཚ་གྲང་གི་སྡུག་བསྔལ་གནམ་མེད་ས་མེད་མྱོང་ས་གཟིགས་ནུག།